ད་དྲི་བ་བདུན་པ་གི་ཐད་ཁར་ལྷོདཔ་ད་ལུ་ན་ནོང་ཤུ་མར་གྱི་འཐུས་མི་གིས་སྦེ་ནང་སྲིད་བློན་པོ་ལུ་དྲི་བ་ཅིག་ཡོད་པའི་ཞུ་བ་ཅིག་འདུག་ལགས། དེ་དྲི་བ་དེ་བཀོད་ད་ལགས་འཐུས་མི་གིས། ལགས་བཀའ་དྲིན་ཆེ་ལགས། དྲི་བ་ཞུ་ནི་གི་གོ་སྐབས་གནང་མི་འདི་ལུ། འདི་དང་གཅིག་ཁར་ལུ་ཚོགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ངེ་གི་དྲི་བ་འདི་ང་བཅས་རྒྱལ་ཁབ་མཐའ་དབུས་མེད་པར་ས་གནས་ཐེམ་ཐ་ཁ་ལས་ཕར་མི་སྡེ་ནང་ལུ་གནམ་མེད་ས་མེད་དར་ཁྱབ་འགྱོ་ཡོད་པའི་གི་ཨ་ནི་ཊོལ་ཝིན་ལའིཕ་པི་ལེན་ཟེར་མི་གི་སི་ཀིམ་ཨ་ནི་པོན་ཛི་སི་ཀིམ་གྱི་སྐོར་ལས་ཨིན་ཟེར་ཞུ་ནི་ལགས། ཨ་ནི་བཟུམ་ཅིག་གི་པོན་ཛི་སི་ཀིམ་སྐོར་ལས་རྒྱས་ཤིང་རྒྱས་སྦེ་ཕྲ་ཞིང་ཕྲ་བ་སྦེ་འཐུས་མི་རང་གིས་ཞུ་དགོཔ་རྩ་ལས་ར་མིན་འདུག། ཚོགས་མི་ཡོངས་ཀྱིས་ཆུ་བསིལ་བ་ཉ་དམ་སྦེ་གསལ་རི་རི་སྦེ་ག་ར་གིས་མཁྱེན་ཟེར་ཞུ་ནི་ལགས། སྐབས་ཅིག་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་ལྟར་དུ་འབད་དེ་ར་འབད་རུང་ད་རྒེད་འོག་དངུལ་ལས་དབང་འཛིན་གྱི་ཧོངས་ལས་ཨ་ནི་བཟུམ་ཅིག་གི་པོན་ཛི་སི་ཀིམ་འདི་ཏེ་མགུ་སྐོར་རྐྱབ་མི་ཅིག་ཨིན་པ་ལས་བརྟེན་ཏེ་གིས་སྦེ་འདི་ནང་ལུ་བཅའ་མར་གཏོགས་ནི་ལས་འཛེམ་དགོ་པའི་གི་གསལ་བསྒྲགས་དང་ཁྱབ་བསྒྲགས་ཨིན་མས་ཟེར་ཞུ་ནི་ལགས། ཨིན་དེ་ར་འབད་རུང་ད་རེས་སྐབས་ཅིག་ཏེ་ང་བཅས་ར་མི་སེར་སྐུ་ཚབ་ཅིག་འབད་ནི་འདི་གིས་མི་གིས་དྲི་བ་ག་ཅི་བཀོདཔ་སྨོ་ཟེར་བ་ཅིན་དེ་བཟུམ་ཅིག་གི་ལས་རིམ་ནང་བཅའ་མར་གཏོགས་ཏེ་གིས་སྦེ་ཏེ་ཡོདཔ་ཅིག་དངུལ་ཀྲམ་2750་དེ་ཅིག་མ་རྩ་བཙུགས་པའི་སྒང་ལས་ལོ་གཅིག་གཉིས་དེ་ཅིག་རྒྱབ་ཁ་ལས་ཏི་རུ་འབུམ་འབུམ་སྦེ་ཐོབ་ནི་གོ་སྐབས་ཡོད་ཟེར་སླབ་མས། དེ་བདེན་ག་ཟེར་མི་གི་དྲི་བ་འདི་ང་བཅས་ལུ་བཀོད་ཐོནམ་མས་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རེས་རྒྱལ་ཁབ་སྤྱི་གི་གཞུང་ད་ལྷག་པར་དུ་ནང་སྲིད་ལྷན་ཁག་གི་ཧོངས་ལས་ད་ཨ་ནི་བཟུམ་ཅིག་གི་ལས་རིམ་འདི་སྤྱིར་བཏང་རྒྱལ་ཁབ་ལུ་ཕན་ཐོགས་པའི་གི་ལས་རིམ་ཅིག་ཏེ་མི་སེར་ཁོ་རང་ཅག་བཅའ་མར་གཏོགས་མི་འདི་ཚུ་ལུ་ཡང་ཕན་པ་འདུག་ཟེར་བ་ཅིན་འདི་ཁོང་བཅའ་མར་གཏོགས་མི་འདི་ཚུ་འབད་དེ་ར་འབད་རུང་སེམས་བག་ཆགས་ཏོག་ཏོ་གི་སྒོ་ལས་བཅའ་མར་གཏོགས་ཚུགས་ནི་གི་གོ་སྐབས་ཅིག་ཨིན་མས་ཟེར་ཞུ་ནི་ལགས། ད་གཉིས་པ་ཟེརཝ་ད་ལུ་འདི་འཕྲལ་དང་ཕུགས་ལུ་རྒྱལ་ཁབ་ལུ་རྩ་ལས་ར་ཕན་མི་ཐོགས་མ་ཐོགས་པའི་གི་ལས་རིམ་ཅིག་ཨིན་མས་ཟེར་བ་ཅིན་འདི་མི་ཆུང་འདི་ལས་སེལ་ནི་འདི་གནམ་མེད་ས་མེད་ཁག་ཆེ་བའི་རྗེས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྷན་ཁག་གི་ཧོངས་ལས་ད་ཊོལ་ཝིན་ལའིཕ་པི་ལེན་གྱི་དང་འབྲེལ་བའི་གི་པོན་ཛི་སི་ཀིམ་གྱི་སྐོར་ལས་ད་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག་ཟེར་བའི་གི་ཞུ་བ་ཨིན་ཟེར་ཞུ་ནི་ལགས།